ད་རེས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་ང་དང་དེ་ལས་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་ཡོད། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་ལྔ་པའི་ནང་ལྷུན་རྩེ་ལུ་སྦེ་སྐྱབས་རྗེ་ཁོ་རའི་བཀའ་འབུམ་འདི་དབང་ལུང་ཁྲིད་གསུམ་དང་བཅས་པ་གནང་ནི་ཨིན་མས། ཟླཝ་ལྔ་དེ་ཅིག་གི་ཧེ་མ་གསར་སྤང་དང་དབང་འདུས་ཕོ་བྲང་ལུ་གསོལ་མཛོད་ཁང་གཉིས་རྐྱབ་སྟེ་ཡོད་རུང་ད་རེས་དེ་ཚུ་གཡོག་བཀོལ་མི་མེད་པར་ལུས་ཏེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བདུན་ཕྲག་གཅིག་གི་རིང་ལུ་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་བའི་གི་ཤུལ་ལུ་སྤྱི་ཟླ་འདི་གི་སྤྱི་ཚེས་23 གྱི་ཚེ་ལོག་ཐིམ་ཕུག་ལུ་ཕེབས་གནང་ཡི། ཏེ་མི་དབང་མཆོག་གིས་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་དེ་ཡང་སྤྱི་ཟླ་འདི་གི་སྤྱི་ཚེས་15 ལས་འགོ་བཙུགས་ཏེ་ཡོདཔ་ཨིན་མས། གཟིགས་སྐོར་གྱི་སྐབས་མི་དབང་མཆོག་གིས་སྤུ་ན་ཁ་དང་རྩི་རང་གསར་སྤང་དང་དགེ་ལེགས་ཕུག་བསམ་གྲུབ་ལྗོངས་མཁར་དང་བསམ་རྩེ་དེ་ལས་ཕུན་ཚོགས་གླིང་ལུ་བྱོན་ཏེ་མི་སྡེའི་ངོ་ཚབ་ཚུ་དང་ལས་ཚན་ཁག་གི་འགོ་དཔོན་ཞི་གཡོགཔ་དང་མི་སྡེའི་འགོ་ཁྲིདཔ་དེ་ལས་སྒེར་སྡེ་ཚུ་ལུ་མཇལ་འཕྲད་གནང་ནུག། ད་རུང་གཟིགས་སྐོར་དང་འབྲེལ་མི་དབང་མངའ་ཞབས་མཆོག་གིས་བདེ་སྲུང་གི་སྦྱོང་བརྡར་ཤོ་ཐེངས་57 པའི་ནང་གྲལ་ཁར་གཏོགས་པའི་བསྒང་ཡོད་མི་བདེ་སྲུངཔ་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན། ཏེ་བདེ་སྲུང་གི་སྦྱོང་བརྡར་ཤོ་ཐེངས་57 པ་འདི་ཡང་བདེ་བ་ཐང་དང་བསྟན་འབྲུག་བཀྲ་ཤིས་ཆོས་གླིང་དང་འཇིགས་མེད་གླིང་དེ་ལས་བཀྲ་ཤིས་དགའ་ཚལ་ལུ་འགོ་འདྲེན་འཐབ་དོ་ཡོདཔ་ཨིན། ད་རེས་ཀྱི་སྦྱོང་བརྡར་ནང་གྲལ་ཁར་གཏོགས་མི་1159 ཡོདཔ་ལས་སྦྱོང་བརྡར་འདི་མཇུག་བསྡུ་བའི་བསྒང་ལས་བདེ་སྲུངཔ་གི་གྱངས་ཁ་འདི་38935 ལུ་ལྷོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བསམ་རྩེ་རྒྱ་མཚོ་གླིང་ལུ་རྒྱལ་སྲུང་གི་ལྟེ་བ་རྐྱབ་པའི་བསྒང་ཡོད་ས་ལུ་བྱོན་ཞིནམ་ལས་རྒྱལ་སྲུང་གི་དོན་ལུ་བདེ་སྲུང་ཟེར་མི་ལས་རིམ་ནང་གྲལ་ཁར་གཏོགས་མི་ཚུ་བརྩིས་ཏེ་ས་གོ་དེ་ནང་ལཱ་འབད་མི་ཚུ་དང་ཕྱད་གནང་ནུག། ཏེ་གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་ཡི་ཕྱག་ཞུ་སྟེ་བློན་ཆེན་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་ལྔ་པའི་སྤྱི་ཚེས་3 ལས་འགོ་བཙུགས་ཏེ་ལྷུན་རྩེ་ཨའུ་མཚོ་སློབ་གྲྭ་ལྟེ་བའི་ནང་ལུ་སྦེ་སྐྱབས་རྗེ་ཁོ་རའི་བཀའ་འབུམ་པོ་ཏི་11 ཡོད་མི་འདི་དབང་ལུང་ཁྲིད་གསུམ་དང་བཅས་པ་གནང་ནི་ཨིན་མས། ཏེ་སྐྱབས་རྗེ་མཆོག་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་དེ་བཟུམ་གྱི་དབང་ལུང་ཁྲིད་གསུམ་གནང་མི་འདི་ད་རེས་འགོ་དང་པ་འོང་ནི་ཨིནམ་ད་དབང་ལུང་ཁྲིད་གསུམ་འདི་ཡང་བདུན་ཕྲག་གཉིས་ལྷགཔ་ཅིག་གི་རིང་ལུ་གནང་ནི་གི་ལས་རིམ་འདུག། ཏེ་ད་རེས་ལས་རིམ་འགོ་འདྲེན་འཐབ་མི་ཚུ་གིས་ཨའུ་མཚོ་སློབ་གྲྭ་ལྟེ་བའི་ནང་ལུ་གྲ་སྒྲིག་ཚུ་འབད་བའི་བསྒང་ར་ཡོདཔ་ཨིན་མས། དབང་ལུང་ཁྲིད་གསུམ་འདི་ཡང་ཤར་ཕྱོགས་རྫོང་ཁག་དྲུག་གི་རྫོང་ཁག་བདག་སྐྱོང་དང་རབ་སྡེ་ཚུ་གིས་སྐྱབས་རྗེ་མཆོག་ལུ་གསོལཝ་བཏབ་བཞིན་དུ་གནང་ནི་ཨིན་མས། ཏེ་དེ་དང་གཅིག་ཁར་ཤུལ་མའི་ལོ་ཚུ་ནང་དེ་བཟུམ་གྱི་ལས་རིམ་འདི་གཞན་མི་རྫོང་ཁག་ཚུ་ནང་ལུ་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ཧེ་མའི་བཙག་འཐུ་ཚུ་ནང་ལུ་བཟུམ་སྦེ་ར་ཚོགས་རྒྱན་བཙུགས་མི་ཚུ་གིས་འདེམས་ངོ་གསརཔ་ཚུ་གདམ་ཁ་རྐྱབ་ནུག། ཏེ་དེ་ཡང་དུས་ཅི་ཧེ་མའི་རྒྱལ་ཡོངས་ཚོགས་སྡེའི་འཐུས་མི་11 གིས་ལོག་སྟེ་ར་བཙག་འཐུ་ནང་ལུ་གྲལ་ཁར་གཏོགས་ས་ལས་འཐུས་མི་གཉིས་མ་གཏོགས་གཞན་མི་ཚུ་ལོག་སྟེ་བཙག་འཐུ་གྲུབ་མ་ཚུགས་པས། ཏེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་གྲུབ་འབྲས་འདི་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཧེ་མའི་གཟའ་སྤེནམ་གི་ཚེ་གསལ་བསྒྲགས་འབད་དེ་ཡོདཔ་ཨིན། བུམ་ཐང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་བཙག་འཐུ་གྲུབ་མི་འདི་དཀོན་མཆོག་ཚེ་རིང་ཨིནམ་ད་ཁོ་གིས་ཚོགས་རྒྱན་ཡོངས་བསྡོམས་4381 ཐོབ་ནུག། སྐྱེས་ལོ་40 ལང་མི་དཀོན་མཆོག་ཚེ་རིང་གིས་བཙག་འཐུ་ནང་ལུ་གྲལ་ཁར་མ་གཏོགས་པའི་ཧེ་མ་ས་གནས་གཞུང་སྐྱོང་ལས་ཁུངས་ནང་ལུ་བདག་སྐྱོང་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཧེ་མའི་རྒྱལ་ཡོངས་ཚོགས་སྡེའི་འཐུས་མི་ལོག་སྟེ་ར་བཙག་འཐུ་ནང་གྲལ་ཁར་གཏོགས་མི་ཅིག་ཆུ་ཁ་ལས་སྐྱེས་ལོ་42 ལང་མི་སངས་རྒྱས་རྡོ་རྗེ་ཨིནམ་ད་ཁོ་གིས་ཚོགས་རྒྱན་ཡོངས་བསྡོམས་7958 ཐོབ་ཡོདཔ་ཨིན་མས། དེ་ལས་དར་དཀར་ན་རྫོང་ཁག་གི་སྐྱེས་ལོ་40 ལང་མི་བིརེན་དྲ་ཅི་མོ་རའི་འདི་གདམ་ཁ་རྐྱབ་ནུག། ཁོ་གིས་ཚོགས་རྒྱན་ཡོངས་བསྡོམས་7143 ཐོབ་ཡོདཔ་ད་ཁོ་གིས་ཧེ་མའི་བཙག་འཐུ་ཚུ་ནང་ལུ་ཡང་གྲལ་ཁར་གཏོགས་ཡོདཔ་ཨིན་མས། ད་རུང་ཁོ་གིས་འབྲུག་རྐང་རྩེད་ཚོགས་པ་ནང་ལུ་ཡང་ཕྱག་ཞུ་སྟེ་ནུག། དེ་བཟུམ་སྦེ་མགར་ས་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་བཙག་འཐུ་གྲུབ་མི་འདི་སྐྱེས་ལོ་48 ལང་མི་ཚེ་རིང་ཨིནམ་ད་ཁོ་གིས་ཚོགས་རྒྱན་ཡོངས་བསྡོམས་986 ཐོབ་ཡོདཔ་ཨིན་མས། ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་དང་བཟོ་རིག་13 ནང་ལུ་ཕྱག་ཞུ་ཡོདཔ་ཨིན་མས། ཧཱ་རྫོང་ཁག་ནང་ལས་ཚོགས་རྒྱན་2690 ཐོབ་སྟེ་སྦེ་སྐྱེས་ལོ་45 ལང་མི་དར་གོ་ཚེ་རིང་ལགས་ཀྱིས་བཙག་འཐུ་གྲུབ་ནུག། ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་གྲྭའི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་ལྷུན་རྩེ་རྫོང་ཁག་གི་འདེམས་ངོ་སྐལ་བཟང་ལྷུན་གྲུབ་ཀྱིས་ཚོགས་རྒྱན་4600 ཐོབ་སྟེ་སྦེ་བཙག་འཐུ་གྲུབ་ཡོདཔ་ད་སྐྱེས་ལོ་48 ལང་མི་སྐལ་བཟང་གིས་ཞི་གཡོགཔ་སྦེ་ཕྱག་ཞུ་ནུག། མོང་སྒར་རྫོང་ཁག་གི་ཚེ་རིང་དབང་ཆེན་གདམ་ཁ་རྐྱབ་སྟེ་ཡོདཔ་ད་སྐྱེས་ལོ་42 ལང་མི་ཚེ་རིང་དབང་ཆེན་གྱིས་ཚོགས་རྒྱན་ཡོངས་བསྡོམས་6066 ཐོབ་ཡོདཔ་ཨིན་མས། ཁོ་གིས་བཙག་འཐུ་ནང་བཅའ་མར་མ་གཏོགས་པའི་ཧེ་མ་སློབ་དཔོན་སྦེ་སྡོད་ནུག། ཏེ་ཧེ་མའི་རྒྱལ་ཡོངས་ཚོགས་འདུ་གི་འཐུས་མི་ལོག་སྟེ་ར་བཙག་འཐུ་གྲུབ་མི་ཅིག་སྤ་རོ་ལས་སྐྱེས་ལོ་53 ལང་མི་ཨོ་རྒྱན་ཚེ་རིང་ཨིན་མས། ཁོ་གིས་ཚོགས་རྒྱན་3547 ཐོབ་ཡོདཔ་ཨིན་མས། དེ་ལས་པདྨ་དགའ་ཚལ་ལས་འཇམ་དབྱངས་རྣམ་རྒྱལ་གྱིས་ཚོགས་རྒྱན་7149ཐོབ་སྟེ་སྦེ་བཙག་འཐུ་གྲུབ་ཡོདཔ་ད་སྐྱེས་ལོ་34ལང་མི་འཇམ་དབྱངས་ཀྱིས་སྒོ་ནོར་འགོ་དཔོན་སྦེ་ཕྱག་ཞུ་ནུག། སྤུ་ན་ཁ་རྫོང་ཁག་གི་རྣམ་རྒྱལ་རྡོ་རྗེ་གདམ་ཁ་རྐྱབ་ཡོདཔ་ད་ཁོ་གིས་ཚོགས་རྒྱན་3316ཐོབ་ཡོདཔ་ཨིན་མས། སྐྱེས་ལོ་41ལང་མི་རྣམ་རྒྱལ་གྱིས་ཧེ་མའི་བཙག་འཐུ་ཚུ་ནང་ལུ་ཡང་ཚར་གཉིས་ར་གྲལ་ཁར་གཏོགས་ཡོདཔ་མ་ཚད་སྒེར་གྱི་ལས་སྡེ་ནང་ལུ་ཡང་ལཱ་འབད་དེ་ནུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་སྐྱེས་ལོ་37ལང་མི་ཚོགས་རྒྱན་5639ཐོབ་སྟེ་སྦེ་བཙག་འཐུ་གྲུབ་ནུག། ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་ཞི་གཡོག་ནང་ལུ་ཕྱག་ཞུ་ཡོདཔ་ཨིན་མས། ཏེ་སྐྱེས་ལོ་43ལང་མི་བཀྲ་ཤིས་དོན་གྲུབ་ཀྱིས་ཚོགས་རྒྱན་7161ཐོབ་སྟེ་སྦེ་བསམ་རྩེ་རྫོང་ཁག་གི་གདམ་ཁ་རྐྱབ་ཡོདཔ་ཨིན་མས། ཁོ་གིས་སློབ་དཔོན་དང་སྒེར་གྱི་ལས་སྡེ་ནང་ལུ་ལཱ་འབད་ཡོདཔ་ཨིན་མས། དེ་ལས་གསར་སྤང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་སྐྱེས་ལོ་38ལང་མི་པདྨ་བཀྲ་ཤིས་བཙག་འཐུ་གྲུབ་ཡོདཔ་ད་ཁོ་གིས་ཚོགས་རྒྱན་བསྡོམས་5253ཐོབ་ཡོདཔ་ཨིན་མས། ཏེ་ཁོ་གིས་ཁོ་རའི་སྒེར་གྱི་ཁྲིམས་དོན་ཡིག་ཚང་ནང་ལཱ་འབད་དེ་སྦེ་སྡོད་ནུག། དེ་བཟུམ་སྦེ་ཐིམ་ཕུག་རྫོང་ཁག་ནང་ལས་ཚོགས་རྒྱན་མཐོ་ཤོས་ཐོབ་མི་འདི་སྐྱེས་ལོ་43ལང་མི་ལེགས་སྐྱིད་ཚེ་རིང་ཨིནམ་ད་ཁོ་གིས་ཚོགས་རྒྱན་4102ཐོབ་སྟེ་བཙག་འཐུ་གྲུབ་ཡོདཔ་ཨིན་མས། ཏེ་ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་དཔོན་སྦེ་ཕྱག་ཞུ་སྡོད་ནུག། དེ་ལས་བཀྲ་ཤིས་སྒང་རྫོང་ཁག་གི་བསོད་ནམས་སྟོབས་རྒྱས་གདམ་ཁ་རྐྱབ་ཡོདཔ་ད་ཁོ་གིས་ཚོགས་རྒྱན་12958ཐོབ་ཡོདཔ་ཨིན་མས། ཏེ་སྐྱེས་ལོ་43ལང་མི་བསོད་ནམས་སྟོབས་རྒྱས་ཀྱིས་འབྲུག་རྒྱང་བསྒྲགས་ནང་ལུ་ཕྱག་ཞུ་སྡོད་ནུག། དེ་ལས་བཀྲ་ཤིས་གཡང་རྩེ་རྫོང་ཁག་ནང་ལས་ཚོགས་རྒྱན་མཐོ་ཤོས་ཐོབ་མི་བསོད་ནམས་བསྟན་འཛིན་འདི་རྫོང་ཁག་དེ་ནང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་ནུག། སྐྱེས་ལོ་36ལང་མི་བསོད་ནམས་ཀྱིས་ཧེ་མའི་བཙག་འཐུ་ཚུ་ནང་ལུ་གྲལ་ཁར་གཏོགས་ཡོདཔ་མ་ཚད་སྒེར་གྱི་ལས་སྡེ་ནང་ལུ་ཡང་ལཱ་འབད་དེ་སྦེ་སྡོད་ནུག། ཏེ་ཀྲོང་གསར་རྫོང་ཁག་ནང་ལས་རིག་འཛིན་རྣམ་རྒྱལ་ཚོགས་རྒྱན་མཐོ་ཤོས་ཐོབ་སྟེ་བཙག་འཐུ་གྲུབ་ཡོདཔ་ད་དེ་ཡང་སྐྱེས་ལོ་45ལང་མི་རིག་འཛིན་གྱིས་ཚོགས་རྒྱན་ཡོངས་བསྡོམས་3109ཐོབ་ཡོདཔ་ཨིན་མས། ཏེ་ཁོ་གིས་བཙག་འཐུ་ནང་དོ་འགྲན་མ་འབད་བའི་ཧེ་མ་སློབ་གྲྭའི་དབུ་འཛིན་སྦེ་ཕྱག་ཞུ་ནུག། རྩི་རང་ལས་སྐྱེས་ལོ་42ལང་མི་ཉི་མ་དབང་འདུས་ཀྱིས་ཚོགས་རྒྱན་5359ཐོབ་སྟེ་བཙག་འཐུ་གྲུབ་ཡོདཔ་ད་ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་རྫོང་ཁག་གི་ཕུརཔ་རྡོ་རྗེ་གདམ་ཁ་རྐྱབ་སྟེ་ཡོདཔ་ད་སྐྱེས་ལོ་40ལང་མི་ཕུརཔ་རྡོ་རྗེ་གིས་ཚོགས་རྒྱན་4143ཐོབ་ཡོདཔ་ཨིན་མས། ཏེ་ཁོ་གིས་འབྲུག་རྒྱང་བསྒྲགས་ལས་འཛིན་ནང་ལུ་ལས་རིམ་བཟོ་མི་སྦེ་ཕྱག་ཞུ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཀྱི་བཙག་འཐུ་ནང་བཙག་འཐུ་གྲུབ་མི་ཨམ་སྲུ་གཅིག་ལས་བརྒལ་མེདཔ་ད་དེ་ཡང་གཞལམ་སྒང་རྫོང་ཁག་ནང་ལས་སྐྱེས་ལོ་39ལང་མི་ཚེ་རིང་མཚོ་མོ་ཨིན་མས། མོ་གིས་ཚོགས་རྒྱན་3170ཐོབ་ཡོདཔ་ད་ད་རེས་ཀྱི་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གཞལམ་སྒང་ལུ་སྐྱེས་ལོ་39ལང་མི་ཚེ་རིང་མཚོ་མོ་གིས་སྙིང་རུས་དང་བརྩོན་འགྲུས་བསྐྱེད་དེ་སྦེ་གཞན་མི་འདེམས་ངོ་ཕོ་སྐྱེས་བཞི་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་བསྐུལ་གྲངས་སུ་འབད་བར་སོང་ནུག། ཏེ་མོ་གིས་བརྩོན་ཤུགས་བསྐྱེད་མི་དེ་འཕྲོ་བརླག་མ་འགྱོ་བར་ཡོདཔ་ད་དེ་ཡང་ད་རེས་མོ་ར་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། ཚེ་རིང་མཚོ་མོ་འདི་སོ་ནམ་ཐང་གཡུས་ཚན་ནང་ལས་ཨིནམ་ད་ཨ་ལུ་གཉིས་ཀྱི་ཨའི་ཨིན་མི་ཚེ་རིང་འདི་གཞལམ་སྒང་རྫོང་ཁག་ནང་ལས་ད་རེས་ཀྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་འདེམས་ངོ་ཨམ་སྲུ་འདི་མོ་ར་རྐྱངམ་ཅིག་སྡོད་ནུག། ཏེ་མོ་གིས་ཚོགས་རྒྱན་3000ལྷགཔ་ཅིག་ཐོབ་སྟེ་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། གི་ངོ་སྤྲོད་འདི་ཚུ་ལེགས་ཤོམ་སྦེ་འབད་སྦེ་དེ་སྦེ་ཚརཝ་ད་ལུ་ཏེ་དེ་ལས་མཇུག་ལུ་ཁོང་ཨམ་སྲུ་སྡེ་ཚན་ཅིག་ང་འབད་སར་འོང་སྦེ་ཁོང་གིས་ག་ཅི་སླབ་དེས་ཟེར་བ་ཅིན་ཡ་བླ་མ་མེ་ཌམ་ང་གིས་ཏེ་ཁྱོད་ཀྱིས་ཨ་ནི་བཟུམ་སྦེ་སླབ་འོང་ཟེར་མནོ་ར་མ་མནོ། དམ་ཅིག་ཁྱོད་གཟུགས་ཡང་གནམ་མེད་ས་མེད་ཆུང་ཀུ་ཅིག་ཨིན་པས་ཟེར། ཏེ་ཁྱོད་ལུ་སྤོབས་པ་ཡང་མི་འོང་ཟེར། ཨ་ནི་བཟུམ་སྦེ་སླབ་ཚུགས་པའི་སྒང་ལས་ཏེ་ང་བཅས་ཨམ་སྲུ་བུ་ཚུ་གནམ་མེད་ས་མེད་ངལ་རངས་མས། ང་བཅས་ཧོང་ཏོ་ལས་རྒྱབ་སྐྱོར་ཁག་པོ་རི་པོ་ཡོད། ཁྱོད་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ཁོང་གཞན་མི་ལུ་བློ་སྟོབས་ཅིག་ཐོབ་ནི་མས་ཟེར། ཝནསི་བཙག་འཐུ་ནང་བཅའ་མར་གཏོགས་ཚར་ཞིནམ་ལས་ག་ཅི་འབད་དགོ་པས་ཟེར་བ་ཅིན་100%རང་གི་ཧོང་ཏོ་ལས་བྱིན་དགོཔ་འདི་ཁག་ཆེ་ཟེར་ལགས། མོ་གིས་སླབ་མི་ནང་ད་རེས་མི་ཚུ་གིས་མོ་ལུ་རྒྱབ་སྐྱོར་འབད་མི་འདི་མོ་རའི་ཁས་བླངས་གསལ་བསྒྲགས་ཚུ་འོས་འབབ་དང་ལྡན་པའི་ཁར་གྲུབ་ཚུགས་པའི་གནས་སྟངས་ནང་འབད་ནི་དེ་གིས་ཨིནམ་འོང་ཟེར་བཤད་ཅི། ཏེ་ཚེ་རིང་དང་འཁྲིལཝ་ད་མོ་གི་ཁས་བླངས་ཚུ་གི་གྲས་ལས་རྫོང་ཁག་འདི་ནང་སྐྱེ་ལྡན་གནས་སྟངས་དང་བསྟུན་པའི་ལྟ་བཤལ་ཡར་དྲག་གཏང་ནི་ནང་གཙོ་རིམ་བཟུང་འོང་ཟེར་ཨིན་མས། སྲིད་བྱུས་ཧོང་ཏོ་ལས་ད་ང་བཅས་ལྟ་བཤལ་འདི་ག་དེ་སྦེ་གོང་འཕེལ་བཏང་ན་འདི་ལེགས་ཤོམ་སྦེ་གྲོས་བསྟུན་འབད་ཞིནམ་ལས་ཏེ་ད་ང་བཅས་པན་སྦང་ཏེ་དེ་ལས་མཁན་རིན་རྣམ་གསུམ་གཞལམ་སྒང་རྫོང་ཁག་ལུ་ད་ཨི་ཀོ་ཊུ་རི་ཛམ་འདི་ད་གོང་འཕེལ་བཏང་ནི་གི་དུས་ཚོད་རན་ར་རན། ད་འདི་ཚུ་ང་བཅས་ཀྱི་འགན་ཁུར་ཨིན་པས། ཏེ་འདི་ཕྱག་ད་རེ་བ་རེ་སྦེ་ར་ཞུ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གཞལམ་སྒང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་མི་ཨམ་སྲུ་གཉིས་པམ་འདི་ཚེ་རིང་མཚོ་མོ་ཨིན་མས། དེ་དང་གཅིག་ཁར་གཞལམ་སྒང་རྫོང་ཁག་ནང་ལས་ད་རེས་ཀྱི་བཙག་འཐུའི་སྐབས་མི་ངོམ་11591གིས་ཚོགས་རྒྱན་བཙུགས་པར་འོང་ནུག། ཏེ་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཨམ་སྲུ་འདེམས་ངོ་ལྔ་གིས་དོ་འགྲན་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཞི་གཡོགཔ་ག་ར་གི་དགོངས་ཞུའི་ལོ་ཚད་འདི་ཡར་སེང་འབད་དེ་ཡོདཔ་ཨིན། ཏེ་ཧེ་མའི་བདུན་ཕྲག་ནང་ལྷན་ཚོགས་ཀྱིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་དེ་སྦེ་ཐག་བཅད་མི་འདི་ཡང་ད་རེས་ནངས་པ་མིའི་ཚེ་ཚད་འདི་ལོ་70ལྷགཔ་ཅིག་ལུ་ཡར་སེང་འབད་མི་གུ་གཞི་བཞག་སྟེ་ཨིནམ་སྦེ་བཀོད་ནུག། ཏེ་དགོངས་ཞུའི་ལོ་ཚད་ཡར་སེང་མཇུག་འདི་ར་ལོ་20ལྷགཔ་ཅིག་གི་ཧེ་མ་འབད་དེ་ཡོདཔ་ཨིན་མས། འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018མ་དང་འཁྲིལཝ་ད་བཀོད་ཁྱབ་དང་ཁྱད་ཆོས་ཀྱི་སྡེ་རིམ་ནང་འབད་མི་ཞི་གཡོགཔ་ཚུ་སྐྱེས་ལོ་60ལངམ་ད་དགོངསམ་ཞུ་དགོཔ་ཨིན་མས། དེ་ལས་མཁས་རིག་དང་འཛིན་སྐྱོང་གི་སྡེ་རིམ་ནང་ཚུད་མི་སྐྱེས་ལོ་58ལངམ་ད་དགོངསམ་ཞུ་དགོཔ་ད་ལྟ་བཀོད་དང་རྒྱབ་སྐྱོར་གྱི་སྡེ་རིམ་འོག་ལུ་དབྱེ་ཁག་ཀ་པ་ནང་ཚུད་མི་ལྟ་བཀོདཔ་གོངམ་བཞི་པ་ལས་དང་པ་ཚུན་སྐྱེས་ལོ་58ལུ་དང་དེའི་འོག་ལས་དབྱེ་ཁག་ཁ་པའི་ནང་ཚུད་མི་ལྟ་བཀོདཔ་ལྔ་པ་ལས་དང་པ་ཚུན་འབད་མི་དང་ལག་ལེན་གྱི་སྡེ་རིམ་ནང་ཚུད་མི་ཚུ་སྐྱེས་ལོ་56ལུ་དགོངསམ་ཞུ་དགོཔ་སྦེ་ཡོདཔ་ཨིན། ཨིན་རུང་ད་རེས་བཅའ་ཡིག་དང་སྒྲིག་གཞི་འཕྲི་སྣོན་འབད་མི་དང་འཁྲིལཝ་ད་བཀོད་ཁྱབ་དང་ཁྱད་ཆོས་ཀྱི་སྡེ་རིམ་ནང་འབད་མི་ཞི་གཡོགཔ་ཚུ་གི་དགོངས་ཞུའི་ལོ་ཚད་འདི་ལོ་3གྱི་ཡར་སེང་འབད་དེ་སྐྱེས་ལོ་63གུ་བཀལ་ནུག། དེ་ལས་མཁས་རིག་དང་འཛིན་སྐྱོང་གི་སྡེ་རིམ་ནང་ཚུད་མི་ཚུ་ལོ་2ཀྱི་ཡར་སེང་འབད་དེ་སྐྱེས་ལོ་60ལངམ་ད་དགོངསམ་ཞུ་དགོཔ་སྦེ་ཨིན་མས། དེ་བཟུམ་སྦེ་ལྟ་བཀོད་དང་རྒྱབ་སྐྱོར་དེ་ལས་ལག་ལེན་གྱི་སྡེ་རིམ་ནང་ཚུད་མི་ཚུ་ཨིན་པ་ཅིན་དགོངས་ཞུའི་ལོ་ཚད་འདི་ལོ་རེ་རེ་གི་ཡར་སེང་འབད་ནུག། ཏེ་ཞི་གཡོགཔ་ཚུ་གི་དགོངས་ཞུའི་ལོ་ཚད་ཡར་སེང་འབད་ནི་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཞལ་འཛོམས་ཐེངས་179པའི་སྐབས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སློབ་ཕྲུག་མང་ཤོས་ཅིག་ར་སེམས་ཁམས་དང་འབྲེལ་བའི་གི་གནད་དོན་ལུ་བརྟེན་ཁོང་གི་ཤེས་ཡོན་དང་གཞན་ལཱ་ག་ཅི་ཨིན་རུང་ཐོ་ཕོག་དོ་ཡོདཔ་ཨིན་མས། ཏེ་དེ་ཁར་སློབ་གྲྭ་ཚུ་ནང་ལས་ཕར་སློབ་སྟོན་པ་ལངམ་སྦེ་མེདཔ་ལས་སྟབས་མ་བདེཝ་འདི་ཧེང་སྐལ་ར་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་སློབ་སྟོན་པ་བསྡོམས་175ཡོད་རུང་ན་ཧིང་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་27དགོངསམ་ཞུ་སྟེ་ཡོདཔ་ཨིན་མས། ཐིམ་ཕུག་དབྱངས་སྐྱིད་ཕུ་འབྲིང་རིམ་སློབ་གྲྭ་གོང་མའི་ནང་སློབ་ཕྲུག་གི་གྱངས་ཁ་1200ལྷགཔ་ཅིག་ཡོད་རུང་ད་རེས་སློབ་གྲྭ་དེ་ནང་སློབ་ཕྲུག་ཚུ་ལུ་ལམ་སྟོན་དང་བསླབ་བྱ་བྱིན་མི་བསླབ་སྟོན་པ་གཉིས་ལས་བརྒལ་མེདཔ་ཨིན་མས། ཁོང་གཉིསཔོ་དེ་ཡང་ན་ཧིང་དགོངས་ཞུ་འབད་ནུག། ཨིན་རུང་ད་རུང་དུས་ཅི་སློབ་གྲྭ་དེ་ནང་བསླབ་སྟོན་པ་གཅིག་ལྷོད་དེ་ཡོད་རུང་སློབ་གྲྭའི་བདག་སྐྱོང་གིས་སླབ་མི་ནང་སློབ་ཕྲུག་གི་གྱངས་ཁ་མངམ་ཡོདཔ་ལས་བསླབ་སྟོན་པ་གཅིག་གིས་ཞབས་ཏོག་བྱིན་ནི་དེ་ལཱ་ཁག་འདུག་ཟེར་བཤད་ཅི། ཏེ་བསླབ་སྟོན་པ་དེ་གིས་ཟླཝ་གཅིག་ནང་ལུ་སློབ་ཕྲུག་20ལྷགཔ་ཅིག་ལུ་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ང་བཅས་དབྱངས་སྐྱིད་ཕུ་སློབ་གྲྭ་ཆེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀའུན་སི་ལརསི་འདི་ཏེ་ཧེ་མ་འབད་བ་ཅིན་གཉིས་དེ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དུས་ཅི་འབད་བ་ཅིན་ང་བཅས་ཀྱིས་གསརཔ་སྦེ་ཚབ་སྦེ་གཅིག་རྐྱངམ་ཅིག་ཐོབ་ཅི་ཟེར། ཏེ་ད་རེས་ནངས་པ་མང་ཤོས་ཅིག་ར་ང་བཅས་སེམས་ཁམས་ཀྱི་ནད་གཞི་འདུག། ཏེ་རྒྱབ་སྐྱོར་དགོ་མི་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ལས་ཕར་ང་བཅས་སློབ་གྲྭ་ནང་ལུ་བཟུམ་ཅིག་འབད་བ་ཅིན་ད་ཨ་ལུ་འདི་ཚུ་ལུ་ད་ག་དེ་སྦེ་ཐད་ཀར་དུ་ཏེ་རྒྱབ་སྐྱོར་ག་དེ་སྦེ་འབད་ཚུགས་ག་ཟེར་ཏེ་ང་བཅས་གནམ་མེད་ས་མེད་ཚ་གྱང་ལང་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་བསླབ་སྟོན་པ་བཀྲ་ཤིས་ནོར་བུ་གིས་ཡང་ཁོ་ར་གཅིག་གིས་སློབ་ཕྲུག་ཚུ་ལུ་ཞབས་ཏོག་བྱིན་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། Me being only the one in this school, actually, I have a tough time to སློབ་གྲྭ་འདི་ནང་སློབ་སྟོན་པ་ང་ར་གཅིག་ལས་བརྒལ་མེདཔ་ལས་གནམ་མེད་ས་མེད་ལཱ་ཁག་བཏངམ་མས། ཏེ་སློབ་ཕྲུག་1200ལྷགཔ་ཅིག་ཡོདཔ་ལས་ག་ར་ལུ་ཞབས་ཏོག་བྱིན་ཚུགས་པར་ལཱ་ཁག་འདུག། In order to cater our services to those students, it's very difficult. ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་དུས་ཅི་ར་བསླབ་སྟོན་པ་15དགོངས་ཞུ་འབད་ཡོདཔ་མ་ཚད་ད་རུང་གསུམ་གྱིས་དགོངས་ཞུའི་ཡི་གུ་ཚུ་བཙུགས་ཏེ་ཡོད་ཟེར་ཨིན་མས། ཏེ་སློབ་ཕྲུག་ག་ར་ལུ་སེམས་ཁམས་འཕྲོད་བསྟེན་འདི་ཚ་གྱང་ཆེ་བའི་གནད་དོན་ཅིག་འབདཝ་ལས་རྒྱལ་ཁབ་ཀྱི་སློབ་གྲྭ་ཚུ་ནང་ལས་ཕར་བསླབ་སྟོན་པ་ལངམ་སྦེ་བཙུགས་དགོཔ་འདི་ཁག་ཆེ་ཏོག་ཏོ་ཅིག་ཨིན་མས། ཨིན་རུང་ད་རེས་ལྷན་ཁག་གིས་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་ཚུ་བཏང་མ་ཚུགས་པར་འདུག། དེ་གིས་སྦེ་བསླབ་སྟོན་པ་མེད་མི་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་སྦེ་སློབ་དཔོན་ཚུ་ངོས་འཛིན་འབད་དེ་ཡོདཔ་ཨིན་མས། ཏེ་ད་རེས་བསླབ་སྟོན་པའི་འགན་ཁུར་འབག་མི་སློབ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་དཔེ་ཆ་སྟོན་ནི་དང་གཅིག་ཁར་བསླབ་སྟོན་ཡང་འབད་དགོཔ་ལས་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་བཤད་ཅི། The current scenario in the counselors in the ད་ལྟོ་གི་གནས་སྟངས་ནང་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་སྦེ་སོ་སོ་སྦེ་བཏང་བཏངམ་ཅིག་མ་མཐོང་། ཨིན་རུང་ང་གིས་བལྟཝ་ད་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་ཚུ་དགོཔ་ཁག་ཆེཝ་སྦེ་ར་མཐོང་ཅི། Need counselors the most, like full-fledged counselors. ཏེ་ལྷན་ཁག་གི་འགོ་དཔོན་ཚུ་དང་འཁྲིལཝ་ད་འགོ་དང་པ་བསླབ་སྟོན་པ་ཚུ་བཙུགསཔ་ད་སློབ་གྲྭ་ཆེ་བ་ཚུ་ནང་ལས་ཕར་སེམས་ཁམས་དང་འབྲེལ་བའི་བསླབ་སྟོན་པ་ཚུ་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། དེ་དང་བསྟུན་ལྷན་ཁག་གིས་བསླབ་སྟོན་པ་ཚུ་སློབ་གྲྭ་དེ་ཚུ་ནང་ལས་ཕར་བཏང་ཡི་ཟེར་བཤད་ཅི། ཨིན་རུང་ད་རེས་འགོ་དཔོན་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་གཅིག་ཁར་བསླབ་སྟོན་པ་མངམ་སྦེ་བཙུགས་དགོ་པའི་སྐོར་ལས་ལོ་རྒྱུས་ཚུ་སླབ་པའི་བསྒང་ར་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་སློབ་གྲྭ་500དེ་ཅིག་ཡོདཔ་ཨིན་མས། The Ministry of Education and Skills Development is in discussion. ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་གཅིག་ཁར་བསླབ་སྟོན་པ་མངམ་བཙུགས་ནི་དང་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་བསླབ་སྟོན་པའི་སྦྱོང་བརྡར་ནང་མི་ཡར་སེང་འབད་དེ་བཙུགས་དགོ་པའི་སྐོར་ལས་བསྟུན་གྲོས་ཚུ་འབད་དོ། དེ་ཡང་སློབ་གྲྭ་ཆེ་བ་ཚུ་ནང་ཕོ་སྐྱེས་དང་ཨམ་སྲུ་གི་བསླབ་སྟོན་པ་རེ་བཙུགས་ནི་དང་དེ་བཟུམ་སྦེ་སློབ་གྲྭ་ཆུང་བ་ཚུ་ནང་རེ་རེ་དགོཔ་སྦེ་སླབ་དོ། དེ་དང་གཅིག་ཁར་བརྡ་དོན་འཕྲུལ་རིག་གི་སློབ་དཔོན་བཙུགས་ནི་དང་ཁོང་གི་སྦྱོང་བརྡར་ཚུ་གི་སྐོར་ལས་ཐབས་ལམ་ཚུ་བལྟ་དོ། And also trying to place counselors in the primary schools. ཏེ་བསམ་རྩེ་མཐོ་རིམ་སློབ་གྲྭ་དང་འཁྲིལཝ་ད་ལོ་རེ་ནང་བསླབ་སྟོན་པ་35ལུ་སྦྱོང་བརྡར་གྱི་གོ་སྐབས་ཡོད་རུང་ཞུ་ཡིག་བཙུགས་མི་དེ་ཅིག་ར་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་ལྷོ་ཕྱོགས་རྫོང་ཁག་དྲུག་ནང་ཚད་ནད་ཌེང་གུ་གི་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་དབྱེ་ཞིབ་ཅིག་འབད་བའི་སྐབས་ད་རེས་གནམ་བྱཱར་རིང་དོ་ཡོད་མི་དང་བསྟུན་ཌེང་གུ་ཐོན་ནི་གི་ཉེན་ཁ་ཆེ་སུ་ཡོདཔ་སྦེ་མཐོང་ནུག། ཏེ་དབྱེ་ཞིབ་ཀྱི་སྙན་ཞུ་དང་འཁྲིལཝ་ད་ཧེ་མ་འབད་བ་ཅིན་ཚད་ནད་ཌེང་གུ་འདི་སྤྱི་ཟླ་ལྔ་པ་སྐོར་ཆ་ལུ་ཐོན་དོ་ཡོདཔ་སྦེ་ཨིན་རུང་དུས་ཅི་སྤྱི་ཟླ་བཞི་པའི་སྤྱི་ཚེས་14གི་ནང་འཁོད་ལུ་ར་ཚད་ནད་ཐོབ་མི་40ལྷགཔ་ཅིག་སྙན་ཞུ་འབད་ཡོདཔ་ཨིན་མས། ཏེ་དེ་འབདཝ་ལས་གསོ་བའི་ལྷན་ཁག་གིས་མི་མང་ལུ་ནད་གཞི་འདི་ཁྱབ་སྤེལ་འགྱོ་ནི་ལས་བཀག་ནི་གི་དོན་ལུ་ཐབས་ཤེས་ཚུ་བཏོན་དགོཔ་སྦེ་ཨུ་ཚུགས་བསྐྱེདཔ་ཨིན་མས། འབྲུག་ལུ་ཚད་ནད་ཌེང་གུ་གི་གནས་སྟངས་སྐྱོ་ཤོས་ར་སྤྱི་ལོ་2019ལུ་ནད་གཞི་ཐོབ་མི་སྟོང་ཕྲག་ལྔ་དེ་ཅིག་དང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་གཉིས་བརྩིས་ཏེ་མི་དྲུག་ལུ་ཤི་རྐྱེན་བྱུང་ཡོད་མི་འདི་ཨིན་མས། ཏེ་ཚད་ནད་ཌེང་གུ་གི་སྤྱིར་བཏང་རྟགས་མཚན་ཚུ་ཡང་དྲོད་འབར་རྐྱབ་ནི་དང་མགུ་ཏོ་ན་ནི་ཚ་དང་ཚིག་ཏོ་ན་ནི་དང་གཟུགས་ཁར་སྤོ་རོ་ཐོན་ནི་ཚུ་ཨིན་མས། ཚད་ནད་ཌེང་གུ་འདི་ཚབས་ཆེན་ལུ་འགྱུར་བ་ཅིན་ཚེ་སྲོག་ལུ་ཡང་ཉེན་ཁ་ཡོདཔ་ལས་སྨན་ཁང་ནང་སྦེ་སྨན་བཅོས་འབད་དགོ་དོ་ཡོདཔ་ཨིན་མས། ཏེ་སྤྱི་ཟླ་བཞི་པའི་བདུན་ཕྲག་གཉིས་པ་ཚུན་ཚོད་གསར་སྤང་དང་ཆུ་ཁ་བསམ་གྲུབ་ལྗོངས་མཁར་དང་བསམ་རྩེ་གི་ས་གནས་སྒོམ་ཕྲུག་པདྨ་དགའ་ཚལ་དང་གཞལམ་སྒང་ཚུ་ལས་ནད་གཞི་ཐོབ་མི་40སྙན་ཞུ་འབད་ནུག། སྤྱི་ལོ་2019གི་སྙན་ཞུ་ནང་ལུ་མི་མང་གི་ཧོངས་ལས་རྒྱབ་སྐྱོར་མེདཔ་མ་ཚད་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་གྲོགས་རམ་ལངམ་སྦེ་མིན་ནུག་ཟེར་བཀོད་ནུག། ད་རུང་སྙན་ཞུ་དེ་ནང་ལྷོ་ཕྱོགས་ཁ་ཐུག་སྡོད་མི་ཚུ་གིས་ཁོང་རའི་ཁྱིམ་གྱི་མཐའ་འཁོར་ལུ་ཧོད་དང་སྣུམ་འཁོར་གྱི་འཁོར་ལོ་སྟོངམ་ཚུ་ནང་ཆུ་འཁྱིད་དེ་བཞག་ནུག་ཟེར་ཨིན་མས། དེ་ཁར་ནད་གཞི་ཁྱབ་སྤེལ་འགྱོ་མི་གི་དོན་དག་གཞན་ཡང་སི་རེ་ཚུ་ལག་ལེན་མ་འཐབ་མི་དང་ཁེངས་བྱ་ལགཔ་རིངམ་ཚུ་མ་གྱོན་མི་དེ་ལས་མེ་ཏོག་གི་རྫམ་ཚུ་ནང་ཆུ་འཁྱིད་དེ་བཞག་མི་ཚུ་ཨིན་མས། དེ་འབདཝ་ལས་གསོ་བའི་ལྷན་ཁག་གིས་ཚད་ནད་འདི་ཁྱབ་སྤེལ་འགྱོ་ནི་ལས་བཀག་ནི་ནང་ལུ་མི་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ང་བཅས་ར་གི་ཁྱིམ་གྱི་མཐའ་འཁོར་འདི་ཚུ་ཧིང་སངས་ས་ཆུའི་ཧོད་ནང་ལུ་ད་ཆུ་འདི་དགོཔ་འདྲཝ་ཅིག་འབད་བ་ཅིན་ད་འདི་ཁབ་ཏོ་བཀབ་སྟེ་གི་སྦེ་ཏེ་ལེགས་ཤོམ་སྦེ་བཞག་དགོཔ་དང་ཏེ་མེ་ཏོག་གི་ཧོད་འདི་འབད་བ་ཅིན་ཏེ་ཨ་ནཱ་ལུ་ཆུ་འདི་ལྟེམ་ལྟེམ་སྦེ་བཞག་ནི་མི་འོང་ཟེར་ཞུ་ནི་ལགས། གཙོ་བོ་ར་ད་སྣུམ་འཁོར་འགྱོ་ས་དང་བཟོ་གྲྭ་ཁྲི་ཁ་ནང་ལས་ཕར་ད་ཆུ་གི་ད་ཧོད་དང་སྣུམ་འཁོར་གྱི་འཁོར་ལོ་འདི་ཚུ་ནང་ལུ་ཆུ་བསགས་ཏེ་ཡོད་པ་ཅིན་ད་ཨ་ནི་འདི་ཚུ་བཀོ་སྟེ་གི་སྦེ་ཡང་ཆུ་ཤོག་གིས་སྦེ་བཀབ་སྟེ་གི་སྦེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་གུ་ལྷན་ཁག་གིས་ལྷོ་ཕྱོགས་རྫོང་ཁག་ཚུ་ནང་འགྱོ་མི་ཚུ་གིས་དྲན་པ་ཐོབ་སྟེ་གནང་ཟེར་བཤདཔ་ཨིན་མས། ད་རུང་ལྷན་ཁག་གིས་ཁྲོམ་སྡེ་ཚུ་དང་སྒྲིང་ཁྱིམ་གྱི་ཇོ་བདག་ཚུ་གིས་ཁོང་རའི་ས་གནས་ནང་ལས་ཕར་ཕྱགས་བདར་གྱི་ལས་རིམ་ཚུ་འགོ་འདྲེན་འཐབ་དགོ་པའི་ཨུ་ཚུགས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་སེང་གེ་སྒྲོལ་མ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ལུ་ཡོད་པའི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་བྱེམ་ས་བཞག་མི་ཚུ་བདུན་ཕྲག་དག་པ་ཅིག་ནང་རྫོགས་ནི་བཟུམ་ཅིག་ཡོདཔ་ཨིན་མས། ཏེ་ལས་འཛིན་གྱི་འགོ་དཔོན་ཚུ་གིས་བཤད་མི་ནང་སྤུ་ན་གཙང་ཆུ་ནང་ལུ་ཡང་བྱེམ་ཆ་ཁྱབ་ཨ་ཙི་ཅིག་ལས་མེདཔ་ལས་ཤུལ་མའི་ཟླཝ་ཕྱེད་ལས་དབང་འདུས་ཕོ་བྲང་ལས་བྱེམ་བཀྲམ་སྤེལ་འདི་ལེ་ཤ་གིས་མར་ཕབ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། མཚོ་ཁ་ནང་གཡུས་ཚན་ནང་ཡོད་པའི་གི་བྱེམ་གྱི་མཛོད་འདི་སྟོངམ་སྦེ་ཡོདཔ་ད་ཨ་རྟག་འབད་བ་ཅིན་ཉིནམ་རེ་ནང་ལུ་དབང་འདུས་ཕོ་བྲང་ལས་བྱེམ་ཊཱག་200དེ་རེ་བཀྲམ་དོ་ཡོདཔ་ཨིན་མས། མཚོ་ཁ་ནང་གི་བྱེམ་གྱི་མཛོད་ནང་ལུ་བྱེམ་ཚུ་རྫོགས་དོ་ཡོདཔ་ད་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཤར་ཕྱོགས་ཡན་ལག་ཡིག་ཚང་དང་འཁྲིལཝ་ད་མཚོ་ཁ་ནང་ལུ་སྤུ་ན་གཙང་ཆུ་ནང་ལས་བྱེམ་བཏོན་ནི་ཡང་བཞག་ཡི་ཟེར་ཨིན་མས། ད་རུང་ཡན་ལག་ཡིག་ཚང་འདི་གིས་ཡོངས་འབྲེལ་ནང་སྦེ་བྱེམ་མངགས་མི་ཚུ་ཡང་མི་ལེན་དོ་ཡོདཔ་ཨིན་མས། ཏེ་ན་ཧིང་ཆུ་གནམ་མེད་ས་མེད་མ་འགྲིགཔ་ལས་བརྟེན་ཏེ་བྱེམ་འདི་གནམ་མེད་ས་མེད་མ་ཆག་པས་ལགས། ཨ་ནི་འབདཝ་ལས་བརྟེན་ཏེ་མ་ལམ་འདི་ཉེ་ཏིག་ར་ཨིན་ལགས། ང་བཅས་ཀྱིས་འབད་བ་ཅིན་ད་མི་དེ་ཅིག་གི་ནང་འཁོད་ནང་རྐྱངམ་ཅིག་ཏེ་ང་བཅས་ནཱ་ལུ་སི་ཊོག་ཟེར་ཨ་ནི་མཛོད་ཁང་ནང་བཞག་མི་གི་བྱེམ་འདི་ཚུ་ཏེ་ཨ་ནེམ་ཅིག་ཚུན་ཚོད་ལུ་འཐུས་ཚུགས་ཟེར་མནོཝ་མས་ལགས། ཡིག་ཚང་འདི་གིས་བྱེམ་ཚུ་དབྱེ་ཁག་གསུམ་སྦེ་བཀྲམ་དོ་ཡོདཔ་ད་དེ་ཚུ་ཡང་དང་པ་ར་ཆུ་ནང་ལས་ཕྲང་ཕྲང་ས་བསྐྱལ་དོ་ཡོདཔ་ད་གཉིས་པ་འདི་མཛོད་ཁང་ནང་ལས་དེ་ལས་གསུམ་པ་འདི་བྱེམ་བརྐོ་ས་ལས་ཨིན་མས། ཏེ་མཛོད་ཁང་ནང་གི་བྱེམ་འདི་རྫོགསཔ་ད་རྐྱངམ་ཅིག་བྱེམ་བརྐོ་ས་ལས་བཀྲམ་ཨིན་མས། ཏེ་ཤུལ་མའི་ཟླཝ་ལས་འབདཝ་ད་ལུ་ང་བཅས་ཀྱིས་ཨ་ནི་གི་འདི་ཡོདཔ་ཅིག་ 60 70 དེ་ཅིག་བ་ལས་མར་ཅིག་བཀྲམ་སྤེལ་འབད་མི་ཚུགས་ཟེར་སླབ་ནི་ལགས། ནུབ་ཕྱོགས་ཁ་ཐུག་ལུ་ད་རེས་བྱེམ་ལེན་ས་གི་ས་གོ་ཕུན་ཚོགས་གླིང་དང་དར་དཀར་ན་ལྷ་མོ་རྫིང་ཁ་ཚུ་ཡོདཔ་ཨིན་རུང་བྱེམ་བཀལ་མི་ཊརཀ་གི་དེད་གཡོགཔ་ཚུ་གིས་སླབ་མི་ནང་ལུ་ས་གོ་འདི་ཚུ་ནང་ལས་ལེན་པ་ཅིན་བྱེམ་གྱི་གོང་འདི་ལོག་ལྟབ་སྦེ་འཛིན་འོང་ཟེར་བཤད་ཅི། ཐོན་ས་གོ་ཅིག་མར་ཕུན་ཚོགས་གླིང་ཨིན། ཏེ་མར་ལས་ཡར་བཀལ་ང་ལས་ཉིནམ་གསུམ་དེ་ཅིག་ནང་འཁོད་ནང་བྱེམ་ཊིབ་ཅིག་ལས་བརྒལ་ཐོན་པ་མི་ལྷོད་པས། ཨ་ནི་སྦེ་ང་ལས་མར་ལས་ཡར་ད་ཏེ་དུས་ཚོད་འདི་ཏེ་ཉིནམ་གྱངས་ཁ་འདི་མང་སུ་འགྱོ་ལས་ལགས། ཏེ་ཨ་ཙི་ཡར་མང་སུ་འགྱོ་མས། མང་སུ་འགྱོ་དེ་ཏེ་ཕར་བྱེམ་དགོ་མི་གི་བྱེམ་རྐྱབ་མི་སྦྱིན་བདག་ཚུ་གིས་ཏེ་བྱེམ་བཀལ་མི་ཚུ་གིས་གནམ་མེད་ས་མེད་གོང་ཡར་སོ་མས། དེ་ནང་ལུ་གནམ་མེད་ས་མེད་ཏེ་ག་དེ་སྦེ་ཨིན་ན་ཟེར་ཨེན་ཨར་སི་ཨེལ་ལུ་དྲི་བ་འདི་བཀོད་སྦེ་ང་ལས་ཏེ་ག་ར་སྟབས་བདེཝ་མ་བདེཝ་ལེ་ཤ་ཐོན་སྦེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་བྱེམ་འདི་ད་ང་བཅས་ད་ལྟོ་ཟླཝ་ལྔ་པ་འབད་བ་ཅིན་ཟླ་ངོ་གསུམ་དེ་ཅིག་སྦེ་སྡོད་ནུག་སྨོ་ལགས། ཟླཝ་གསུམ་པ་སྦེ་སྡོད་ནུག། ཏེ་ཨ་ནི་ནང་ལས་ར་བྱེམ་མ་ཐོབ་པའི་དཀའ་ངལ་འདུག། ཏེ་ད་ནངས་པ་གནངས་ཚེ་ལས་འདི་ཏེ་བྱེམ་བཏོག་ཐངས་ར་ཁལ་གཅིག་བརྒྱད་བརྒྱད་དགུ་དགུ་མ་སླབ་པར་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཏེ་ད་ཐག་རིང་ས་ཕུན་ཚོགས་གླིང་ལས་འཚོལཝ་འདྲཝ་ཀལ་ཁོ་ལ་ལས་འཚོལཝ་འདྲཝ་སྦེ་ཏེ་བྱེམ་འདི་ཨ་ནི་སྦེ་ར་འབག་འོང་དོ་ཟེར་ཞུ་ནི་སྦེ་ཨིན་ལགས། མི་ཚུ་གིས་ད་རེས་ནངས་པ་བྱེམ་ཚུ་ཁྲིམས་འགལ་སྦེ་ནག་ཚོང་འཐབ་དོ་ཡོད་པའི་གི་སྐོར་ལས་ཚ་གྱང་ཚུ་ཡང་བཤད་དེ་ཡོདཔ་ཨིན། རང་བཞིན་ཐོན་སྐྱེད་གོང་འཕེལ་ཡིག་ཚང་གིས་རིན་ཆེན་སྒང་གཡུས་ཀྱི་འོག་ལུ་སྤུ་ན་གཙང་ཆུ་ནང་བྱེམ་བཏོན་ནི་གི་འཕྲུལ་ཆས་དྲུག་བཙུགས་ཏེ་ཡོདཔ་ད་ད་རུང་མགྱོགས་པ་ར་འཕྲུལ་ཆས་གཉིས་ཐེབས་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ཇོ་ངག་རྡོ་རྗེ་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། ཟླཝ་ལྔ་དེ་ཅིག་གི་ཧེ་མ་གསར་སྤང་དང་དབང་འདུས་ཕོ་བྲང་ལུ་གསོལ་མཛོད་ཁང་གཉིས་རྐྱབ་སྟེ་སྦེ་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་རུང་ད་རེས་དེ་ཚུ་གཡོག་བཀོལ་མི་མེད་པར་ལུས་ཏེ་ཡོདཔ་ཨིན་མས། ཏེ་གསོལ་མཛོད་ཁང་གཉིསཔ་འདི་རྐྱབ་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་94ལྷགཔ་ཅིག་བཏང་ནུག། མི་ཚུ་གིས་འབད་བ་ཅིན་དེ་བཟུམ་མའི་གི་མཐུན་རྐྱེན་ཡོད་པའི་གི་སྐོར་ལས་ཤེས་ར་མ་ཤེས་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་མཐུན་རྐྱེན་དེ་ཚུ་ཤིང་འབྲས་དང་ཚོད་བསྲེ་ཚུ་མེད་པའི་གི་དུས་ཚོད་ཁར་སྒོ་འབྱེད་འབད་ནུག་ཟེར་ཨིན་མས། ཨིན་རུང་རྫོང་ཁག་གཉིས་ཆ་ར་གི་ནང་ལས་འགོ་དཔོན་ཚུ་གིས་འཕྲལ་ཁམས་ཅིག་ཁར་ལས་མི་ཚུ་ལུ་གོ་བརྡ་སྤེལ་ཏེ་སྦེ་ཡོདཔ་ཨིན་མས། ཨ་ནི་འདི་དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁར་བསམ་གཏན་གླིང་རྒེད་འོག་ནང་ཡོད་པའི་གསོལ་མཛོད་ཁང་འདི་ཨིན། མཐུན་རྐྱེན་འདི་དངུལ་ཀྲམ་ས་ཡ་38འགྲོ་སོང་བཏང་སྟེ་རྐྱབ་ནུག། མ་གཞི་མཐུན་རྐྱེན་འདི་གནམ་བྱཱར་མི་སེར་ཚུ་གི་ཚོད་བསྲེ་དང་ཤིང་འབྲས་སྒོ་ནོར་གྱི་ཐོན་སྐྱེད་ཐེབས་ཐེབས་མི་ཚུ་བསགས་བཞག་ཞིནམ་ལས་གནམ་དགུན་སློབ་གྲྭ་དང་སྤེལ་ཁང་ཚུ་ནང་ལས་ཕར་བཀྲམ་ནི་སྦེ་རྐྱབ་ཡོད་རུང་ད་རེས་སྟོངམ་སྦེ་ར་ཡོདཔ་ཨིན་མས། ཨིན་རུང་འབྲུག་བཟའ་སྤྱོད་ལས་འཛིན་དང་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ཡིག་ཚང་ནང་ལས་འགོ་དཔོན་ཚུ་དང་འཁྲིལ་བ་ཅིན་མཐུན་རྐྱེན་འདི་སྟོངམ་སྦེ་ར་མི་ལུས་པར་འོང་ཟེར་བཤད་ཅི། ཁོང་ཆ་ཁྱབ་ཀྱིས་མི་སེར་སོ་ནམ་པའི་སྡེ་ཚན་དང་མཉམ་ལས་ཚོགས་པ་དེ་ལས་ཚོད་བསྲེ་ཚོང་འབྲེལ་འཐབ་མི་ཚུ་དང་གཅིག་ཁར་འཕྲལ་ཁམས་ཅིག་ཁར་ཕྱད་ཞིནམ་ལས་མཐུན་རྐྱེན་འདི་ལག་ལེན་འཐབ་དགོ་པའི་བཤད་དེ་བྱིན་ནུག། ཕྱི་ཁ་ལས་ཌའི་རེཀཊ་ཨེ་པཱལ་ལུ་བཞག་པ་ཅིན་རོགས་ཞག་གི་སོང་སྟེ་ལགས་ཝང་སི་སི་ནང་གི་ང་བཅས་ཨེཕ་སི་བི་གི་ཡང་མི་ཤོང་པས། ནཱ་ལུ་ཨ་ཙི་ཅིག་ཁེ་ཕན་ཅིག་50པར་སེནཊ་ཌི་ཕ་རེནསི་ཡོད་པ་ཅིན་ནཱ་བཞག་གེ་ཟེར་ང་ལུ་པོ་པོ་ཟལ་འོང་ཡི་ཞུ་ནི། ཨིན་ང་ཁ་མ་བཟེད། དང་པ་ང་ར་གི་གསར་སྤང་རྫོང་ཁག་ལུ་ཏེ་ངོ་སྤྲོད་འབད་དགོ། བརྡ་ལན་འབད་དགོ། ལམ་ལུགས་འབད་དགོ། དེ་ལས་བརྒྱུད་པ་ཅིན་ཅིག་རང་ནེགསིཊ་ཉེ་འདབས་ཀྱི་རྫོང་ཁག་ནང་འགྱོ་འོང་། མི་སེར་ཚུ་གིས་ད་ལས་ཕར་གསོལ་མཛོད་ཁང་འདི་ཨེ་པཱལ་དང་ཀེ་བ་དེ་ལས་གཞན་མི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་ས་སྦེ་ལག་ལེན་འཐབ་ནི་མནོ་བསམ་ཡོདཔ་ཨིན་མས། ན་ཀོ་ལི་ཤོ་རེ་ཌི་འགྱོཝ་ད་ཨེ་པཱལ་གྱི་སི་ཛན་ཨོཕ་འགྱོ་ཡི། དེ་ལས་ཨེ་པཱལ་ཨོཕ་འགྱོ་པོ་ཊེ་ཊོ་གི་སི་ཛན་ལས་མ་འོང་། ཨ་ནི་ག་ར་ང་བཅས་བདའ་མ་ཟུན་པས། ད་ལྟོ་འདི་དིས་ཡར་འདི་2023ནང་འདི་ང་བཅས་ཨེ་པཱལ་འབད་རུང་པོ་ཊེ་ཊོ་འབད་རུང་ག་ཅི་འབད་རུང་ཨ་ནི་བཙུགས་ནི་གི་རེ་ཌི་སྦེ། ད་ལྟོ་ད་ལས་ཕར་འདི་ང་བཅས་ནཱ་བཙུགས་སྦེ་བཏང་སྦེ་དེ་ལས་ང་བཅས་ལུ་ཁེ་ཕན་པ་ང་བཅས་ཀྱིས་ཕར་ནཱ་ཨ་ནི་ག་ཅི་ལོ་རེནཊ་སྤྲོད་སྦེ་ང་བཅས་ལུ་ཁེ་སང་ཡོད་པ་ཅིན་ང་བཅས་འདི་ལྟ་བུ་ན་བུ་ར་ད་ཅིན་ཨ་ནི་ལག་ལེན་འཐབ་སྦེ་སྡོདཔ་ལགས། འབྲུག་ནོར་ཟེར་ང་བཅས་ཀྱིས་ལེགས་ཤོམ་སྦེ་ཧ་མ་གོ། ཏེ་ད་རིས་ང་བཅས་ཀྱིས་ནཱ་མི་ཊིང་ནང་བཅའ་མར་གཏོགས་ཏེ་གིས་སྦེ་ཉན་བལྟཝ་ད་འདི་ཏེ་གསུང་གིས་ང་བཅས་མི་མང་སྨོ་ལགས། ང་བཅས་འབྲུག་པའི་མི་གསར་སྤང་རྫོང་ཁག་གི་མི་འདི་ནང་ཐོན་ནི་ལས་གུརུབསི་ཨེནཌ་ཀོ་ཨོ་པ་རེ་ཊིབསི་གི་དོན་ལས་འདི་ཏེ་གནམ་མེད་ས་མེད་ཨ་ནི་རེཊ་འབད་རུང་ག་ཅི་འབད་རུང་ཨ་ཙི་རེ་ཁྱད་པར་བཞག་སྨོ། ཨ་ནི་སྦེ་ང་བཅས་ལུ་ནཱ་ནང་མི་གི་ཨ་ནི་ཐབས་ཤེས་དང་ཨ་ནི་འདི་ཚུ་བལྟཝ་ད་འདི་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ངོ་མ་ར་ང་བཅས་ཚོད་བསྲེ་འདི་ཟེར་བ་ཅིན་ཟེར་རུང་ཀེ་བ་འདི་བཞག་ཚུགསཔ་བཟུམ་ཅིག་འདུག་ལགས། ཀེ་བ་ཏེ་ཨེ་པཱལ་ཤིང་འབྲས་འབད་བ་ཅིན་ཨེ་པཱལ་དེ་ལས་ཚལ་ལུ་ཨ་ནི་བཞག་ནི་གི་ཨ་ཙི་གོ་སྐབས་འདུག་ཟེར་ཞུ་ནི་ལགས། ད་རེས་མཐུན་རྐྱེན་འདི་ནང་ལུ་སྒེར་གྱི་ཚོང་པ་ཚུ་ལས་ས་གོ་ཕིཊ་གྲུ་བཞི་རེ་ལུ་དངུལ་ཀྲམ་42རེ་ལེན་ནི་ཨིན་རུང་ཞིང་ལཱ་འབད་མི་དང་སོ་ནམ་སྡེ་ཚན་དེ་ལས་མཉམ་ལས་ཚོགས་པ་ཚུ་གིས་དངུལ་ཀྲམ་17ལས་བརྒལ་སྤྲོད་མི་དགོ་ནི་ཨིན་མས། ཏེ་གསར་སྤང་ལུ་ཡོད་པའི་སོ་ནམ་པའི་སྡེ་ཚན་དང་ཚོད་བསྲེ་ཚོང་རྐྱབ་མི་བདུན་གྱིས་མཐུན་རྐྱེན་འདི་ལག་ལེན་འཐབ་ནི་སྦེ་འབྲུག་བཟའ་སྤྱོད་ལས་འཛིན་དང་ཕྱག་ཐོ་བཀོད་འབད་ནུག། དེ་བཟུམ་སྦེ་མགར་ས་དང་སྤུ་ན་ཁ་དབང་འདུས་ཕོ་བྲང་གི་མི་སེར་ཚུ་གི་དོན་ལས་དབང་འདུས་ཕོ་བྲང་ལུ་རྐྱབ་སྟེ་ཡོད་པའི་གསོལ་མཛོད་ཁང་འདི་ཡང་གཡོག་མ་བཀོལ་བར་ཡོདཔ་ཨིན་མས། འབྲུག་བཟའ་སྤྱོད་ལས་འཛིན་གྱིས་བཀོད་མི་ནང་ཁོང་གི་ཧོངས་ལས་མཐུན་རྐྱེན་འདི་ནང་ཧུམ་ཆ་བཀལ་ནི་དང་རྩིས་སྤྲོད་ཀྱི་ལཱ་ཚུ་འབད་བའི་བསྒང་ཡོད་ཟེར་ཨིན་མས། ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་མཐུན་རྐྱེན་འདི་གྲ་སྒྲིག་འགྱོཝ་དང་བསྟུན་གོ་བརྡའི་ལས་རིམ་གྱིས་མ་ཚད་པར་གསལ་བསྒྲགས་ཅིག་ཡང་འབད་འོང་ཟེར་ཨིན་མས། དེ་ལས་བཀྲ་ཤིས་སྒང་ལུ་གསོལ་མཛོད་ཁང་འདི་རྐྱབ་པའི་བསྒང་ར་ཡོདཔ་ཨིན་མས། གཞུང་གིས་གསོལ་མཛོད་ཁང་ཚུ་རྐྱབ་ནི་འདི་བཟའ་འཐུང་ཉེན་སྲུང་དང་བཟའ་འཐུང་རང་མགོ་རང་འདྲོངས་ཀྱི་དོན་ལས་སྤྱི་ལོ་2021ལས་2021གི་བར་ན་དཔལ་འབྱོར་བྱུང་རིམ་འཆར་གཞི་ནང་ཁག་ཆེ་བའི་དོན་ཚན་ཅིག་སྦེ་བཙུགས་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསར་སྤང་དང་བཀྲ་ཤིས་སྒང་དེ་ལས་དབང་འདུས་ཕོ་བྲང་ལུ་གསོལ་མཛོད་ཁང་ཚུ་རྐྱབ་ནི་ལུ་གཙོ་རིམ་བཟུང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་དང་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ལགས་སོ། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ཏེ་ལས་རིམ་གཟིགས་གནང་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁ་འགྱུར་མེད་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ཤུལ་མའི་བདུན་ཕྲག་ནང་ལུ་ཡང་ལས་རིམ་འདི་ལོག་ཕུལཝ་དང་གཅིག་ཁར་ལུ་སྐུ་གཟུགས་བཟང་པོ་སྦེ་མཇལ་འོང་། བཀའ་དྲིན་ཆེ།